སྐུ་གཟུགས་བཟང་པོ། འབྲུག་མི་ཡོངས་དང་ལྷག་པར་དུ་ངེ་གི་ཕེསི་བུཀ་གི་ཕོ་ལོ་ཝརསི་འདི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ནམ་རྒྱུན་འབད་བ་ཅིན་ང་གིས་མི་སྡེ་ལུ་ཕན་པའི་བསམ་འཆར་དང་དེ་ལས་ནང་ཆོས་དང་འབྲེལ་བའི་གི་གཏམ་དེ་བཟུམ་ར་ཞུ་དོ་པས་ལགས། ད་རིས་འབད་བ་ཅིན་ང་ནཱ་བུ་ལུ་དགོད་བྲོ་ཚ་ཅིག་སྦེ་ཇོཀ་ཅིག་ཞུ་གེ་མནོ་ཡི། ནཱ་རྡོ་ཅུ་ལ་ལས་སྦེ། ག་ཅི་ཞུ་ནི་ཡོད་ཟེར་བ་ཅིན་སྨོ། ང་བཅས་ཨ་ནི་ཊི་བེ་ཊན་བུ་དྷི་ཛམ་ཟེརཝ་མས། དེ་ལས་གཅིག་འདི་བོད་བརྒྱུད་ནང་བསྟན་ཟེར། ཊི་བེ་ཊན་བུ་དྷི་ཛམ་དང་བོད་བརྒྱུད་ནང་བསྟན་ཡོད་སའི་གི་ས་གོ་ག་ཏེ་ར་ཨིན་ཏེ་གི་འབད་ས་ཅི་རུང་། སྤྱི་ཚོགས་དང་རྒྱལ་ཁབ་ག་ཏེ་ར་ཨིན་ཏེ་གི་འབད་ས་ཅི་རུང་ཧ་ལས་ས་ཅིག་ཡོད་ལགས། ག་ཅི་ཡོད་ཟེར་བ་ཅིན་དཔེར་ན་དཔེ་བཟུམ་ཅིག་འབད་བ་ཅིན་ལ་ལུ་དགེ་སློང་ཆུང་ཀུ་སྒང་ལས་འཛུལ། སྡོམ་པ་ཚུལ་ཁྲིམས་ལེགས་ཤོམ་སྦེ་སྲུང་། དེ་ལས་འདོན་ཆ་གི་རིགས་འདི་ཚུ་ལེགས་ཤོམ་སྦེ་སྦྱང་བ་འབད། དབྱངས་ཐིག་གར་གསུམ་འདི་ཚུ་ལེགས་ཤོམ་སྦེ་བདག་འཛིན་འབད། དེ་ལས་ནང་པའི་གི་ཆོས་ཚུལ་བཞིན་དུ་ཏེ་སྡོམ་པ་ཚུལ་ཁྲིམས་སྲུང་ཞིནམ་ལས་མི་ཚེ་གཅིག་གི་རིང་ལུ་ཡང་དེ་སྦེ་བཞུགས་པའི་གི་མཐའ་མ་ལུ་དེ་ལས་ཨིང་སྐད་ཀྱི་ཤེས་ཚད་དང་དེ་ལས་ང་བཅས་ར་ནང་ཆོས་རིག་གཞུང་གི་ཤེས་ཚད་འདི་མེད་པའི་སྒང་ལས་ལོ་ན་རྒས་པའི་སྒང་ལས་དེ་ཚུ་གི་མིང་འདི་ག་ཅི་ཐོབ་སྨོ་ཟེར་བ་ཅིན་ཊི་བེ་ཊན་གྱི་སྐད་ལས་འབད་བ་ཅིན་བླ་རྒན་ཟེར། ཏེ་ང་བཅས་རྫོང་ཁ་ནང་འབད་བ་ཅིན་གྲྭ་རྒས་ཟེར་འབད་ཞིནམ་ལས་གཟུགས་ཁར་ཚ་ཅིག་སྦེ་ཨིན་པས་སྨོ་ལགས། དེ་འབདཝ་ད་ད་རེས་ནངས་པ་ཧ་ལས་སི་སི་དུས་སྙིགས་མ་གི་དུས་ལུ་ཧ་ལས་སི་ཅིག་ག་ཅི་ཡོད་ཟེར་བ་ཅིན་དང་པ་ཨ་ལུ་འདི་སློབ་གྲྭ་ནང་འཛུལ། དེ་ལས་འཛིན་གྲྭ་12་མཐར་མ་འཁྱོལ། དེ་ལས་སྡོམ་པ་ཚུལ་ཁྲིམས་སྲུང་རབ་ཏུ་བྱུང་གེ་ནི་འབད་མ་ཚུགས། གཉེན་ཅིག་རྐྱབ། དེ་ལས་འཇིག་རྟེན་སྐྱོང་གེ་ཟེར་བ་འཇོན་ཐང་མེད། དེ་ལས་ཡུདཔ་ཅིག་ཁ་ལས་དེ་ཚུ་གིས་ག་ར་ལུ་ཞུ་ནི་མེད། དེ་འབདཝ་ད་རེ་ཟུང་གཉིས་ཟུང་ལུ་ཞུ། དེ་ལས་ག་ཅི་ལོ་མར་འོག་ལས་མར་སྒྲ་འཇུག་དཀརཔོ་དང་དམརཔོ་བཟུམ་ཅིག་གྱོན། ཐོག་ཁ་ལས་མར་དཀརཔོ་དང་སེརཔོ་ཚར་གཅིག་གྱོན། དེ་ལས་ཨིང་སྐད་ནང་འབད་བ་ཅིན་ཤོ་ཝལ་སེརཔོ་རེ་དཀརཔོ་སྦེ་འོང་པའི་སྒང་ལས་ང་བཅས་བོད་བརྒྱུད་ནང་བསྟན་གྱི་ཉམས་ལེན་འབད་མི་ཟེར་ན་འདྲ་རྗེས་སུ་འཇུག་མི་གི་མི་སེར་ཆ་ཁྱབ་ཀྱིས་དེ་ཚུ་ལུ་ལྟ་སྟངས་དང་མཐོང་སྣང་ག་ཅི་ཡོད་ཟེར་བ་ཅིན་ལ་ལུ་ཅིག་གིས་སྤྲུལ་སྐུ་དང་ལ་ལུ་ཅིག་གིས་རིན་པོ་ཆེ་ཟེར་འབད་ཞིནམ་ལས་ཏེ་མི་སེར་ཚུ་སྡོམ་ཟླཝ་གསུམ་དེ་ཅིག་ལྟོ་མ་ཐོབ་པར་ཧབ་ཐོབ་རྐྱབ་དོ་བཟུམ་སྦེ་རྐྱབ་ནི་ཡོད་ལགས། ཨ་ནི་འདི་ང་བཅས་བོད་བརྒྱུད་ནང་བསྟན་གྱི་སྤྱི་ཚོགས་ཀྱི་ནང་ན་ལུ་ཧ་ལས་སི་ཅིག་དང་དགོད་བྲོ་སི་ཅིག་ཡོད་ཟེར་ཞུ་ནི། འདི་དང་དེ་བཟུམ་སྦེ་ར་ཨ་ནི་གི་ཁ་ཐུག་ལས་དེ་སྦེ་ར་ཡོད་ལགས། ལ་ལུ་ཅིག་བུམོ་ཆུང་སུའི་སྒང་ལས་ར་རབ་ཏུ་བྱུང་། དེ་ལས་དགོན་པ་ལུ་ཡང་མི་ཚེ་གཅིག་གི་རིང་ལུ་སྡོད། དེ་ལས་ད་གཞུང་དང་རིག་གནས་ཀྱི་སློབ་སྦྱོང་འདི་འབད་མ་ཚུགས་རུང་ཏེ་མི་ཚེ་གཅིག་གི་རིང་ལུ་ཡང་སྡོམ་པ་ཚུལ་ཁྲིམས་སྲུང་བའི་གི་མཐའ་མ་ལོ་ན་རྒས་སུ་ཅིག་འགྱོ་བའི་སྒང་ལས་དེ་ལས་ཨ་ནེམ་ཨང་རྒས་ཟེར་འབད་ཞིནམ་ལས་ཏེ་གཟུགས་ཁར་ཚ་ཅིག་ལས་ཕར་བཏོན་བཞག་པས། དེ་འབདཝ་ད་ཧ་ལས་སི་ཅིག་ག་ཅི་ཡོད་ཟེར་བ་ཅིན་ད་རེས་ནངས་པ་དང་པ་སློབ་གྲྭ་ནང་འཛུལ། འཛིན་གྲྭ་12་མཐར་མ་འཁྱོལ། དེ་ལས་ཨ་ནི་ནང་འཛུལ་གེ་ཟེར་བ་ད་ཅི་ཞུ་དོ་བཟུམ་སྦེ་ཏེ་ད་ཨ་ནི་ནང་འཁོད་ནང་ལུ་འབད་དགོ་པའི་གི་རབ་ཏུ་བྱུང་བའི་གི་ཚུལ་ཁྲིམས་དེ་ཚུ་སྲུང་མ་ཚུགས་པའི་སྒང་ལས་ཏེ་མར་ལས་མར་སྒྲ་འཇུག་དཀརཔོ་དང་དམརཔོ་གང་རུང་ཅིག་བཞེས། དེ་ལས་ཐོག་ཁ་ལས་སེརཔོ་ཚར་གཅིག་སྦེ་བཞེས། ཤོ་ཝལ་སེརཔོ་ཅིག་བཀབ། སྐྲ་འདི་རིངམོ་སྦེ་བཞག། དེ་ལས་འགྱིང་ངོ་རིས་ལེགས་ཤོམ་ཅིག་བཟོ། དེ་ལས་ཁ་ལས་མར་ཨིང་སྐད་དུམ་གྲ་རེ་སླབ། དེ་ལས་ནང་ཆོས་དང་འབྲེལ་བའི་གི་གཏམ་དུམ་གྲ་ཅིག་སླབ། ཏེ་ལགཔ་ཁ་ལུ་ཡང་རྡོ་རྗེ་དྲིལ་བུ་དང་ཊང་དྲིལ་དེ་ཚུ་ཕྱག་འཚལ་དུམ་གྲ་རེ་བཟུང་སྦེ་འོངམ་ད་ལུ་བོད་བརྒྱུད་ནང་བསྟན་གྱི་ཉམས་སུ་བྱུང་མི་གི་སྤྱི་ཚོགས་ཀྱི་ནང་ན་ལུ་དེ་ཚུ་ལུ་ག་ཅི་སླབ་སྨོ་ཟེར་བ་ཅིན་ཡེ་ཤེས་མཁའ་འགྲོ་མ་ཟེར། ཡང་ཅིན་མཁའ་འགྲོ་མ་ཟེར་འབད་ཞིནམ་ལས་ལྟ་སྟངས་དང་མཐོང་སྣང་འདི་ཨ་ནི་སྦེ་འདུག་པ། ཏེ་ང་ར་གིས་མནོ་བསམ་ཅིག་བཏང་པ་ཅིན་འདི་ཚུ་ལུ་ཏེ་ད་དཔྱད་པ་ཅིག་བཏང་ག་ར་འདི་དེ་སྦེ་ཨིན་ཟེར་ད་ཅི་ཞུ་དོ་བཟུམ་སྦེ་ཨིན་ཟེར་སླབ་ནི་མེད། དེ་འབདཝ་ད་ལ་ལུ་ཅིག་ལུ་ཏེ་ང་ཨིང་སྐད་དུ་མ་སོང་ན་I feel funny ཟེར་མི་འདི་མས་པ། གནམ་མེད་ས་མེད་དགོད་བྲོ་སི་སི་ཅིག་དང་ཧ་ལས་སི་སི་ཅིག་ཨིན་པས་ཟེར། ཏེ་ང་ར་གིས་དེ་སྦེ་མནོཝ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཊི་བེ་ཊན་བུ་དྷི་ཛམ་གྱི་ག་ཅི་ལོ་སྤྱི་ཚོགས་ཀྱི་ནང་ན་ལུ་སོ་སའི་ཊི་གི་ནང་ན་ལུ་ག་ཅི་ཡོད་ཟེར་བ་ཅིན་ཆོས་ལུ་མ་ལྟོས་གང་ཟག་ལུ་ལྟོས་ཟེར་སླབ་དོ་བཟུམ་སྦེ་ཡར་སོ་ནུག་པ། དེ་ལས་གང་ཟག་ལུ་ལྟོས་པའི་སྐབས་སུ་ཡང་གང་ཟག་དེ་གི་ཉམས་མྱོང་དང་སློབ་སྦྱོང་ལུ་མ་ལྟོས་པར་འབད་ཞིནམ་ལས་གང་ཟག་དེ་གི་ཨི་མེཇ་ཟེརཝ་མས། ང་བཅས་མཐོང་སྣང་དེ་བཟུམ་སྦེ་གི་གཏམ་དང་སྙན་གྲགས་ཨ་ནི་ཤུགས་ག་ཏེ་ཆེ་སུ་ཅིག་འདུག་ག། དེ་ཚུ་ལུ་རྗེས་སུ་འཇུག་སྟེ་འཇུག་སྟེ་གི་སྦེ་ཤུགས་ཚ་ཅིག་སྦེ་འགྱོ་དོ་བཟུམ་སྦེ་དེ་སྦེ་ཚོརཝ་མས། ཏེ་ང་ར་ལུ་ཨ་ནི་འདི་ཚུ་ཏེ་མནོ་བསམ་བཏང་ད་ད་གནམ་མེད་ས་མེད་ཀྱི་དགོད་བྲོ་བའི་ཚ་ཅིག་དང་ཨིང་སྐད་དུ་མ་སོང་ན་ཕ་ནི་བཟུམ་ཅིག་སྦེ་དེ་སྦེ་ཚོརཝ་མས་ཟེར་ཞུ་ནི། དེ་འབདཝ་ད་ལུ་ཡོད་ཚད་ཐམས་ཅད་ག་ར་དེ་སྦེ་ཨིན་ཟེར་ཏེ་ང་གིས་ཐག་བཅད་སྦེ་ཞུ་ནི་ག་ནི་མེད། ཏེ་ད་རིས་དེ་སྦེ་ར་རྡོ་ཅུ་ལ་ལུ་བཤལ་འོང་པའི་གི་ཞོར་ཁར་སྦེ་ངེ་གི་ཕོ་ལོ་ཝརསི་འདི་ཚུ་ལུ་ང་གིས་ ཇོག་ཚར་གཅིག་དང་དགོད་བྲ་ཚར་གཅིག་སྦེ་ཞུ་ཡི། ལགས་སོ། བཀའ་དྲིན་ཆེ།